ཡ་ད་བསང་དཔེ་བཀྲ་ཤིས་རེ་སྐོང་གི་ནང་ལས་ད་ཚུན་ཚོད་ཀྱི་ནང་འཁོད་ལུ་ཏེ་ཡར་ལས་མར་ང་བཅས་ར་ཨོ་རྒྱན་བདག་བསྐྱེད་ལས་འགོ་བཙུགས་ཏེ་གི་སྦེ་ཏེ་ཡར་ལས་མར་གདོན་བཞི་སྤྱན་འདྲེན། དེ་ལས་སྦེ་དེ་དག་གི་སྐབས་སུ་བབས་པའི་གི་མཆོད་པ། ཏེ་མཆོད་པའི་གི་གྲལ་ཁ་ལུ་ཁྲུས་གསོལ། དེ་ལས་མར་བསྟོད་པ་དང་ཏེ་བཅས་པ་སྦེ་ཏེ་རིམ་པ་བཞིན་དུ་སྦེ་གྲུབ་ཚར་སྦེ་ད་ཨ་ནཱ་ལས་ཏེ་བསང་གི་ཆོ་ག་ངོ་མ་འདི་འགོ་བཙུགསཔ་ཨིན་པས་ལགས། ཏེ་བསང་གི་ཆོ་ག་ངོ་མ་འགོ་བཙུགས་པའི་གི་ནང་ལས་ཏེ་ཐོག་མར་ཏེ་ད་བསང་གི་བསང་གསེར་སྐྱེམས་གཏོར་མ་ཏེ་མར་མཇུག་ལས་མར་གྱི་གཉན་ཆ་འདི་ཚུ་ལུ་ཏེ་བྱིན་གྱིས་བརླབ་ནི་གི་ཆེད་དུ་ཨིན་མས། ད་ཨ་ནི་གི་སྐབས་དེ་ལུ་ཡང་ཏེ་དམིགས་བསལ་སྦེ་ཞུ་དགོཔ་ཅིག་མ་པ་སྤྱིར་བཏང་གི་ཏེ་ཁ་ཙ་ཁ་ཉིནམ་ང་གིས་ཞུ་ཡི། ཏེ་ཡར་འགོ་ལས་ཏེ་ད་སྔགས་ཀྱི་སྒོ་ནས་བྱིན་གྱིས་བརླབས་ཞིནམ་ལས་ཏེ་ཆ་མཉམ་ར་ཚར་གཅིག་བྱིན་གྱིས་བརླབས་ཚར་ཡི་ཟེར། ཏེ་བྱིན་གྱིས་བརླབས་ཚར་ཏེ་གི་སྦེ་ཏེ་ལོག་ཅི་ར་ད་རུང་ར་ཏེ་དེ་སྦེ་ཏེ་ཚར་རེ་དང་ཚར་རེ་ཏེ་ཆབ་མ་འདྲེན་རུང་བཏུབ་པས་ཟེར་མི་འདི་སྤྱིར་བཏང་གི་དབང་དུ་ཨིན་ལགས། ཨིན་རུང་ང་བཅས་ར་མཐོང་བ་བརྒྱུད་པའི་གི་ཕྱག་ལེན་ཨིན་ཟེར། དེ་རུང་སྔོན་བྱོན་གྱི་ཏེ་བླ་མ་གོང་མ་འདི་ཚུ་གིས་རང་རང་སོ་སོ་གི་ཕྱག་བཞེས་ཏེ་ཡོདཔ་ད་ལུ་ཏེ་ང་བཅས་ར་སྤུངས་ཐིམ་གྲྭ་ཚང་ལྟེ་བ་གིས་དབུ་གཙོས་པའི་གི་ཏེ་ད་དཔལ་ལྡན་འབྲུག་པའི་གི་ཏེ་མཐོང་བ་བརྒྱུད་པའི་གི་ཕྱག་ལེན་ལུ་ཡང་ད་ཨ་ནཱ་ལུ་ཡང་ཏེ་བསང་གུ་ལུ་ཚར་གཅིག་ཆབ་འདྲེན་ནི་གི་ཏེ་ལུགས་སྲོལ་ཅིག་འདུག་ཟེར་ཞུ་ནི། ད་ཨ་ནཱ་ལུ་བསང་གུ་ལུ་ཆབ་འདྲེན་ནི་གི་ལུགས་སྲོལ་ཅིག་འདུག། ཏེ་ལ་ལུ་ཅིག་གིས་བདུད་རྩི་ར་ད་ཡང་འདྲེནམ་མས། ཏེ་ཞལ་གསལ་ཏོག་ཏོ་ཅིག་ཏེ་ག་ཏེ་མིན་ནུག། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་རང་རང་སོ་སོ་གི་ཏེ་ད་བླ་མ་བརྒྱུད་པའི་གི་ཕྱག་ལེན་རེ་མཐོང་བ་བརྒྱུད་པའི་གི་རིམ་པ་རེ་ཏེ་ཨ་ནི་སྦེ་ཡོདཔ་ད་ལུ་མཐའ་གཅིག་ཏུ་དེ་སྦེ་ཨིན་དེ་སྦེ་མེན་ཟེར་ཏེ་ད་བཀག་མི་ཚུགས་པས་ལགས། ཏེ་ང་བཅས་ར་སྤུངས་ཐིམ་གྲྭ་ཚང་ལྟེ་བ་བཟུམ་ཅིག་གི་དབང་དུ་བཏང་སྟེ་འབད་ས་ཅིག་རུང་དེ་ནང་ལུ་ཡང་ཨ་ཙི་རེ་ཏེ་རང་རང་སོ་སོ་གི་ཏེ་བཞེད་པ་མ་འདྲཝ་ཧེ་མ་བཟུམ་ཅིག་འབད་བ་ཅིན་ཏེ་ལམ་སྟོན་སངས་རྒྱས་རྡོ་རྗེ་གིས་ཨ་ནི་སྦེ་ཨིན་ཏེ་གནང་མི་ཨིན་ལོ། རྗེ་བསམ་གཏན་རྒྱ་མཚོ་གི་སྐབས་ལུ་འབད་བ་ཅིན་ཨ་ནི་སྦེ་མཛད་པས་ལོ། ལོག་ཤུལ་ཤུལ་འབད་བ་ལས་རྗེ་འཕྲིན་ལས་ལྷུན་གྲུབ་ཀྱི་སྐབས་ལུ་ཨ་ནི་སྦེ་ཨིན་ལོ་ཟེར་ཏེ་ང་བཅས་ར་ལུགས་ཨ་ཙི་རེ་ཨ་ཙི་རེ་མ་འདྲཝ་ག་དེ་སྦེ་འདུག། ཏེ་དེ་ཚུ་རུང་སྔོན་བྱོན་རྒྱལ་བ་གོང་མ་འདི་ཚུ་གི་ཏེ་ཐུགས་ཀྱི་དགོངས་གཞི་ཨིན་པས། ཏེ་ད་མཐའ་གཅིག་ཏུ་རུང་མཐའ་གཅིག་ཏུ་མི་རུང་ཟེར་མི་འདི་ཏེ་ང་བཅས་ཀྱིས་དེ་སྦེ་སླབ་དོ་ཡང་མི་རུང་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་ལས་མར་ད་ལྷ་བསང་ཟེར་སྐབས་འདི་ལུ་ཏེ་ང་གིས་ལྟ་བུ་ན་བུ་ར་ཞུ་དོ། ཏེ་རུང་ད་རེས་ནངས་པ་ཏེ་རེ་རེ་གཉིས་གཉིས་ཀྱིས་གསུང་ནི་འདུག་ལགས། ཏེ་བླ་མ་རྒན་པ་འདི་ཚུ་གིས་ད་ལྷ་བསང་ཟེར་སྒོ་ལས་ཏེ་ཨིན་ཅི་མིན་ཅི་ཏེ་ཆོ་ག་འདི་ཨིན་ཅི་མིན་ཅི་བསྡུས་སྦེ་བཏང་དགོ་པས། བཏང་དགོ་པས། དེ་བཟུམ་སྦེ་ང་བཅས་ར་ཆོ་ག་དུང་ཆ་སྦྲམ་ཚོགས་གྲལ་བཟུམ་ཅིག་འབད་དེ་འབད་ས་ཅིག་རུང་དུང་ཕུ་མི་རྒྱ་གླིང་ཕུ་མི་རྔ་བརྡུང་མི་གནམ་མེད་ས་མེད་བཙུགས་ཏེ་འབད་ས་ཅིག་རུང་ལྷ་བསང་ཟེར་སྒོ་ལས་རོལམོ་ཆུང་ཀུ་ཅིག་གིས་ཏེ་ལྷ་བསང་གི་རོལ་ཆུ་ཟེར། ཏེ་ལྷ་བསང་ཨིན་ཅི་མིན་ཅི་རོལམོ་ཆུང་ཀུ་གིས་བཏང་དགོཔ་བཟུམ་སྦེ་ད་ཨ་ནི་མི་གི་ལུགས་སྲོལ་ཅིག་དར་ཡར་སོ་ནུག། ཨ་ནི་འདི་ཚུ་ང་བཅས་ར་ཏེ་ད་མ་དག་རྒྱུན་འབྱམས་ཟེར་མི་འདི་ཨིན་པས་ཟེར། ཏེ་ད་རེས་ནངས་པ་མཁྱེན་པའི་གི་བདག་པོ་རེ་རེ་གཉིས་གཉིས་ཀྱིས་ཏེ་ང་ལུ་ཡང་ཏེ་ལེ་ཤ་ཅིག་ར་གསུངས་ས་གོ་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་ར་དང་ཕུ་ལུ་ཏེ་ལྷ་བསང་གི་རོལམོ་ཟེར་ཆུང་ཀུ་སྦེ་བཞག་མི་འདི་ཏེ་མང་ཆེ་བ་ཅིག་ང་བཅས་ར་མི་ནག་པའི་ཁ་ལས་ཕར་ལུ་ལྷ་བསང་བཏང་མི་དེ་སྦེ་ཐོབ་ཡང་མི་ཐོབ། ཐོབ་སྟེ་འབད་ས་ཅིག་རུང་ལྷ་བསང་ཟེར་མི་འདི་གྲོ་མཆོད་ཟེར་ཏེ་དྲོ་པ་ཡུད་ཐེངས་གཅིག་གི་ནང་འཁོད་ལུ་ཟླཝ་ས་རེ་རེ་ནང་འཁོད་ལུ་བཏང་དགོ། བཏང་མི་འདི་མི་ཕུད་རྡོག་གཅིག་སྦེ་ཏེ་རྔ་དང་རོལམོ་སྦྲགས་ཏེ་བཏང་དགོཔ་ད་ལུ་ཏེ་ལྷ་བསང་གི་རོལ་ཆུ་ཟེར་ཏེ་རོལམོ་ཆུང་ཀུ་ཚུ་མ་གཏོགས་ཅིག་པོ་ཨིན་ཅི་མིན་ཅི་ལྷ་བསང་ཟེརཝ་ཅིག་ཏེ་རོལམོ་ཆུང་ཀུ་བཏང་སྟེ་བརྡུང་དགོ་བཏང་དགོ་པས། རོལམོ་ཆུང་ཀུ་བརྡུང་སྟེ་བཏང་དགོ་པས། ཏེ་ནཱ་ལྷ་བསང་གི་མན་ངག་འདི་ཚུ་ནང་ལུ་ཡང་མིན་ནུག། རྩ་བའི་གི་ཚིག་ནང་ལུ་ཡང་མིན་ནུག། ཏེ་སྔོན་བྱོན་རྒྱལ་བ་གོང་མ་འདི་ཚུ་གི་ཞལ་རྒྱུན་ཡང་མིན་ནུག། ཏེ་ང་བཅས་ར་བར་ན་ཀོ་ལས་ཏེ་མ་དག་རྒྱུན་འབྱམས་ནོར་བ་རྒྱུན་འབྱམས་ཟེར་མི་འདི་འགྱོ་འགྱོཝ་ཨིན་པས་ཟེར་ཞུ་ནི། ཏེ་ང་བཅས་ར་ད་རྩ་བ་ར་ཏེ་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་ད་དབང་འདུས་ཕོ་བྲང་ཏེ་རིན་སྤུངས་ཀྱི་རབ་སྡེ་ཀྲོང་གསར་གྱི་རབ་སྡེ་རབ་སྡེ་ལྟེ་བ་ཡང་ལེ་ཤ་ཡོད། དེ་ཚུ་ནང་ལུ་ལྷ་བསང་ཟེརཝ་ད་ལུ་ལྷ་དར་སྦེ་བཏང་མི་ཨིན་པས། ཨ་ནི་གི་སྐབས་དེ་ལུ་ཏེ་གཏོརམ་སྦེ་བཞེངས་ཏེ་འབད་ས་ཅིག་རུང་གཏོརམ་ཡང་རོགས་མ་བཏུབ་བཏུབ་སྦེ་ཏེ་དེ་ནང་ལུ་གནམ་ལ་འཕུར་དགོ་ས་ལ་འཛུལ་དགོ་བར་ལ་མཆོང་དགོ་ལ་སོགས་པ་ཆ་མཉམ་ར་ཏེ་ད་ཨ་ནི་སྦེ་དངོས་སུ་སྦེ་བཟོ་བཀལ་མ་ཚུགས་པའི་སྒོ་ལས་ཏེ་ང་བཅས་ར་ཏེ་ཨ་ནི་སྦེ་པར་བཏབ་སྟེ་གི་སྦེ་ཏེ་ཕར་སོ་པ་ལུས་པ་གུ་ཡོདཔ་སྨོ། ད་ཨ་ནི་གུ་ལས་པར་བཏབ་སྟེ་བཀལ། དེ་བཟུམ་སྦེ་ཏེ་ཙཀ་ལི་འདི་ཚུ་ཡང་བཀལ་ཡི་གི་ཕྱག་བཞེས་ཧེ་མ་ལས་འདུག་ལགས། དེ་ལས་གྲྭ་ཚང་ནང་བཟུམ་ཅིག་འབད་ས་ཅིག་རུང་ཏེ་ལྷ་དར་ཟེར་མི་འདི་བཏང་མི་གུ་ལས་རོལམོ་ཡང་སྦོམ་ཆོ་ག་ཡང་དུང་ཕུ་རྒྱ་གླིང་འདི་ཕུ་ནི་མིན་ནུག། ད་ཨ་ནི་སྦེ་འབདཝ་ད་ད་བསང་འདི་ཏེ་ང་བཅས་ར་གྲྭ་ཚང་ནང་ལུ་ཨ་ཙི་རེ་སྦེ་བསང་ཨ་ཙི་ཙི་སྦེ་བཏང་བཞག་མི་འདི་སྟབས་མ་བདེཝ་ལས་བརྟེན་ཏེ་གྲྭ་ཚང་ནང་ལུ་བསང་ཕོར་ཡང་སྦོམ་ག་ནི་ཡང་མེད། ཏེ་ད་བསང་བཏང་མ་འགྱོ་རུང་ལ་ལུ་ཅིག་ཕར་སྒོ་ར་སྒོ་ཡི་ཕྱི་ཁ་ལུ་བཏང་མ་འགྱོ་དགོཔ་ད་ལུ་ཐག་རིངམོ་འབད་ནི་འདི་གིས་བསང་འདི་ཨ་ཙི་ཙི་ཉུང་སུ་མ་གཏོགས་ཅིག་པོ་ཡར་མཆོད་པའི་གི་སྒྲིག་སྟངས་གཏོར་མའི་གི་བཞེངས་སྟངས་འདི་ཚུ་ཏེ་གྲྭ་ཚང་ནང་ལུ་ལྷ་དར་བཏང་མི་གི་སྐབས་ལུ་རྒྱས་པ་ར་ཡོད། ཏེ་ང་བཅས་ར་མར་གདུགས་དཀར་འདི་ཚུ་ནང་མཇལ་བ་ཅིན་མཁྱེན་ཚུགས་ཟེར་ཞུ་ནི་ལགས། ཏེ་ག་དེ་སྦེ་ཨིན་ས་ཅིག་རུང་ད་དེ་བཟུམ་མའི་གི་ལོ་རྒྱུས་སླབ་པ་ཅིན་ཏེ་རྫོགས་ནི་མེདཔ་ཅིག་ཐོན་ནི་ཨིན་པས། ད་ནཱ་ལས་མར་ཏེ་དཔེ་ཆ་རྩ་བའི་གི་གཞུང་ངོ་མ་འདི་ནང་ལུ། སངས་རྒྱས་རྐང་གཉིས་གཙོ་བོ་བདེན་པའི་གཙོ། དམ་ཆོས་འདོད་ཆགས་བྲལ་བ་བདེན་པའི་མཆོག། ད་བདེན་པའི་གཙོ་ཟེར་དོ་ནི་མས། ད་འབདན་ལྷ་ས་གསརཔ་ཐོན་དོ། བདེན་པའི་མཆོག་ནི་རྣམ་གསུམ་ནུས་མཐུ་ཡིས་ཟེརཝ་ད་ལུ་ད་དཀོན་མཆོག་གསུམ་གྱི་བདེན་པའི་གི་སྒོ་ལས་ཏེ་ང་བཅས་ར་ནཱ་ལས་མར་ཏེ་བསང་དང་གསེར་སྐྱེམས་འདི་ཚུ་བྱིན་གྱིས་བརླབཔ་ཨིན་མས་ལགས། སངས་རྒྱས་རྐང་གཉིས་གཙོ་བོ་བདེན་པའི་མཆོག་ཟེར། སངས་རྒྱས་ཟེར་མི་འདི་ང་བཅས་ར་རྐང་གཉིས་རྣམས་ཀྱི་མཆོག་ཟེར། རྐང་གཉིས་འདི་ཏེ་ལྷ་དང་མི་སྦེ་བརྩིཝ་ཨིན། ལྷ་དང་མི་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་འདི་ཏེ་སངས་རྒྱས་འབད་ནི་འདི་གིས་སངས་རྒྱས་འདི་རྐང་གཉིས་ཀྱི་གཙོ་བོ་ཏེ་བདེན་པའི་གི་མཆོག། དེ་ཡི་གི་བདེན་པའི་གི་མཆོག་གི་གཅིག། དེ་ལས་དམ་ཆོས་ཟེར་མི་འདི་འདོད་ཆགས་དང་བྲལ་བ་ཨིན། ང་བཅས་ར་ཏེ་འདོད་ཆགས་དང་བྲལ་བ་ཞི་བ་འདོད་ཆགས་དང་བྲལ་བ་རྣམས་ཀྱི་མཆོག། དམ་པའི་ཆོས་ལ་སྐྱབས་སུ་མཆིའོ་ཟེར། ཏེ་སྐྱབས་སུ་འགྲོ་བའི་སྐབས་སུ་ཡང་དེ་སྦེ་འགྲོཝ་ཨིན། དམ་ཆོས་འདི་ལས་བརྟེན་ཏེ་གིས་ང་བཅས་ར་རྒྱུད་ལུ་ཡོད་པའི་གི་འདོད་ཆགས་འདོད་ཆགས་རྐྱངམ་གཅིག་གིས་མིན་འདུག། ཏེ་ཉོན་མོངས་པ་གཞན་དང་གཞན་ཏེ་དམ་པའི་ཆོས་འདི་གིས་སྤང་དགོ། དེ་གིས་སྤང་དགོཔ་ད་ལུ་དམ་པའི་ཆོས་ཁོ་རའི་གི་ངོ་བོ་དེ་ཏེ་འདོད་ཆགས་དང་བྲལ་བ་ཨིན་པའི་རྒྱུ་མཚན་གྱིས་དམ་ཆོས་འདོད་ཆགས་བྲལ་བ་བདེན་པའི་མཆོག་ཟེར་མི་ཨ་ནི་མས། དགེ་འདུན་ཚོགས་ཀྱི་ཞིང་སྟེ་བདེན་པའི་མཆོག་ཟེར། ཚོགས་ཟེར་མི་འདི་ང་བཅས་ར་ཏེ་ཚོགས་པ་ལེ་ཤ་འདུག། ཚོགས་པ་ལེ་ཤ་ཡོད་པའི་ནང་ལས་འཕགས་པའི་དགེ་འདུན་གྱི་སྡེ་ཟེར་མི་འདི་ཏེ་དགེ་སློང་བཞི་སྡེ་ཡན་ཆད་ལུ་ཏེ་ང་བཅས་ར་ཚོགས་པ་སྦེ་བརྩི་དགོ། ད་ཨ་ནི་འདི་ཚུ་ཚོགས་པ་ཐམས་ཅད་ཀྱི་ནང་ལས་ཏེ་ད་བདག་ཅག་གི་སྟོན་པའི་གི་རྗེས་སུ་ཞུགས། ཏེ་ད་བསླབ་པ་གི་ཚུལ་སློང་ལ་སོགས་པའི་གི་སྡོམ་པ། དགེ་འདུན་གྱི་གང་ཟག་ཏེ་གང་རུང་བཞི་དང་བཞི་ཡན་ཆད་ལུ་ཚོགས་པ་བཞིན་ཚོགས་པ་ཨིན། ཨ་ནི་གི་དགེ་འདུན་གྱི་ཚོགས་པ་འདི་ཏེ་ཚོགས་པ་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་འབད་ནི་འདི་གིས་དགེ་འདུན་ཚོགས་ཀྱི་ཞིང་སྟེ། ད་ཨ་ནི་སངས་རྒྱས་རྐང་གཉིས་ཀྱི་གཙོ་བོ་བདེན་པའི་གི་མཆོག། དམ་ཆོས་འདོད་ཆགས་དང་བྲལ་བའི་གི་བདེན་པའི་གི་མཆོག། དགེ་འདུན་ཚོགས་ཀྱི་ཞིང་བདེན་པའི་གི་མཆོག། ཨ་ནི་བདེན་པའི་མཆོག་རྣམ་པ་གསུམ་གྱི་ནུས་མཐུ་ལས་བརྟེན་ཏེ་གིས་སྦེ་ད་ལྟོ་དེ་ནང་ལུ་ང་བཅས་ཀྱིས་བསང་དང་གསེར་སྐྱེམས་ལ་སོགས་པ་བྱིན་གྱིས་བརླབས་པའི་གནས་སྐབས་ནང་ལུ་གཙོ་བོ་འདི་ཏེ་དཀོན་མཆོག་གསུམ་གྱི་བདེན་པའི་བྱིན་རླབས་འདི་ལུ་རག་ལས་དགོ་ཟེར། ད་ཨ་ནི་དཀོན་མཆོག་གསུམ་གྱི་བདེན་པའི་གི་བྱིན་རླབས་འདི་ང་བཅས་ར་གི་ཡིད་ལུ་དྲན་ཏེ་གིས་སྦེ་ཏེ་བདེན་པའི་མཆོག་གི་རྣམ་གསུམ་ནུས་མཐུ། མཆོག་ནི་རྣམ་གསུམ་ནུས་མཐུ་ཡིས། དེ་ལས་དག་བྱེད་ཟེར་བ་ལས་ཏེ་ནཱ་ལས་མར་ཏེ་གཙོ་བོ་འདི་ང་བཅས་ར་ཏེ་ད་ཀྱེ་མི་གཙང་ཟས་སུ་ཟོས་པ་སྲང་ལས་གསུངས་དོ་བཟུམ་སྦེ་ཏེ་མི་གཙང་བའི་གི་རིགས་ཀྱི་དྲི་མ་དེ་དག་ཐམས་ཅད་དག་པར་བྱེད་པའི་རྫས་ཀྱི་གཙོ་བོ་འདི་བསང་ཨིན། ཏེ་དེའི་གུ་ལུ་ཏེ་ང་བཅས་ར་ཆོས་སྐྱོང་འདི་ཚུ་གིས་ད་མགོན་པོ་ཡོན་ཏན་གྱི་ད་ག་ཅི་ལོ་དཀོན་མཆོག་སྲི་ཞུ་གི་མགྲོན་དང་མགོན་པོ་ཡོན་ཏན་གྱི་མགྲོན་ལ་སོགས་པ་ལུ་ཏེ་དྲང་ནི་གི་གསེར་སྐྱེམས། དེ་བཟུམ་སྦེ་ད་ཁོང་གིས་བཞེས་ནི་གི་གཏོར་མ། ཏེ་དགྱེས་པའི་བརྔན་ནི་ཟེར་བ་ལས་མར་འོག་ལས་སྣང་སྲིད་སྐུ་ལ་གྲགས་ཟེར་གསུངས་ནུག་མ། ཏེ་བརྔན་ཆ་གི་སྐོར་ལས་གསུངས་མི་འདི་ཚུ་ཨིན་པས། ཨ་ནི་ཐུན་རྫས་ཀྱི་རིགས་ཏེ་ཆ་མཉམ་ར་ཏེ་ད་ཨ་ནི་ད་ལྟོ་དཀོན་མཆོག་གསུམ་གྱི་བདེན་པའི་གི་ནུས་མཐུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཡར་མཆོད་སྤྲིན་གུ་ལུ་ཕར་ཏེ་བཀྲམ་བཞག་མི་འདི་ཏེ་དམིགས་པའི་གི་རྟེན་ཙམ་ཅིག་ཨིན་པས། ཏེ་དེ་རང་གི་རྣལ་འབྱོར་པའི་བློ་ཡི་སྟོབས་ཀྱིས་འཕྲུལ་ཏེ་གིས་སྦེ་ཏེ་རང་རང་འདོད་པ་བཞིན་དུ་འབྱུང་གྱུར་ཅིག་ཟེར། ཏེ་ད་རང་རང་འདོད་པ་ཟེར་བ་ལས་དཔེར་ན་ཡར་དཀོན་མཆོག་སྲི་ཞུ་གི་མགྲོན་ལུ་ག་ཅི་མཉེསཔ་སྨོ། དེ་དང་དེ་ལྟ་བུ་གི་ཐུན་རྫས། དེ་ལས་མགོན་པོ་ཡོན་ཏན་གྱི་མགྲོན་ལུ་མཉེས་པའི་གི་ཐུན་རྫས། དེ་བཟུམ་སྦེ་ང་བཅས་རིགས་དྲུག་སྙིང་རྗེ་གི་མགྲོན་ལན་ཆགས་ཤ་འཁོན་གྱི་མགྲོན། མགྲོན་བཞི་པོ་དེ་དག་ཐམས་ཅད་རང་རང་གང་ལ་གང་འདོད་པ་རང་གི་ཐུགས་ལ་ཅི་དང་ཅི་བཞེད་པ་དེ་དག་ཐམས་ཅད་དཀོན་མཆོག་གསུམ་གྱི་བདེན་པའི་གི་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་འབྱུང་བར་གྱུར་ཅིག་ཟེར་བའི་སྐབས་སུ་ལས་ད་ཨ་ནི་དཀོན་མཆོག་གསུམ་གྱི་བདེན་པའི་གི་བྱིན་རླབས་འདི་རང་གི་ཡིད་ལུ་དྲན། ཏེ་ནཱ་ལས་མར་ཚིག་དང་རྗེས་སུ་མཐུན་པའི་གི་དོན་འདི་ཏེ་ང་བཅས་ཀྱི་སེམས་ཁར་དྲན་ཏེ་གིས་སྦེ་བྱིན་གྱིས་བརླབས་པ་ཅིན་བྱིན་གྱིས་བརླབས་ཚུགས། ཏེ་དེ་མ་ཡིན་པའི་གི་ཏེ་ད་གདངས་འདི་སངས་རྒྱས་རྐང་གཉིས་ཀྱི་གཙོ་བོ་ཡེ་ཡ་དེ་ནས་པའི་མཆོག་ཟེར་ཨ་ནི་སྦེ་ཐོན། ཏེ་ད་དེ་གི་སངས་རྒྱས་རྐང་གཉིས་གཙོ་བོ་བདེན་པའི་མཆོག་ཟེར་མི་དོན་དག་འདི་ར་ཏེ་ང་བཅས་རའི་སེམས་ཁར་ག་ནི་ཨིན་ན་ཏེ་ག་ནི་ཡང་མ་དྲནམ་ཏེ་འབད་བ་ཅིན་ཏེ་བྱ་ནེ་ཙོ་གིས་མ་ཎི་བགྱང་དོ་བཟུམ་ཅིག་ཨིན་ཟེར་ཏེ་དྲུང་པ་རིན་པོ་ཆེ་གིས་དེ་སྦེ་གསུངས་ཏེ་འདུག། ཏེ་ཨིན་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་ཆོ་ག་འདི་མང་ཆེ་བ་ཅིག་ད་ལྟ་གདངས་དང་ཏེ་ཕྱག་རྒྱ་འདི་ཨ་ཙི་ཙི་ཏེ་ཚུལ་མ་ཉམས་ཅིག། ཏེ་དེ་ནང་གི་ཏེ་ཚིག་སྐམ་དེ་ཏེ་སླབ་པའི་བར་ན་སླབ་ལོང་མེད་པར་སྦེ་ད་དེ་གི་བསྐྱེད་རིམ་རྫོགས་རིམ་ཟེར་མི་འདི་ཏེ་ད་ཕར་བཞག། བསྐྱེད་རིམ་རྫོགས་རིམ་འདི་ཕར་བཞག་པའི་གི་ཁར་ལུ་ཚིག་རེ་རེ་བཞིན་དུ་ལས་ཝའི་ད་ལྟོ་ཨ་ནཱ་ལས་ང་བཅས་ར་ལྷ་བསང་ཅིག་བཏང་པ་ཅིན་ལྷ་བསང་བཏང་མི་གི་སྐབས་ལུ་མནོ་བསམ་དེ་སྦེ་བཏང་ནི་ཡོད་ག། ནཱ་ལས་མར་ཀྱེ་ཀ་དག་ངོས་བཟུང་ལས་འགོ་བཙུགས་ཅི། ད་ནཱ་མར་ཨོ་རྒྱན་བདག་བསྐྱེད་ཨིན་སྨ་རེ་ཟེར་མི་ཅིག། ད་ལྷོ་ནུབ་རྔ་ཡབ་ལས་མར་འབད་བ་ཅིན་ད་ཨོ་རྒྱན་གུ་རུ་རིན་པོ་ཆེ་གི་ལྷ་ཚོགས་འཁོར་དང་བཅས་པ་སྤྱན་འདྲེན་མི་ཟེར་མི་ཅིག། རིག་འཛིན་བླ་མའི་ཚོགས་ཀྱི་རྗེ་ཟེར་བ་ཅིན་ད་ཁོང་ཆ་ཁྱབ་ལུ་ཡན་ལག་བདུན་པ་ཕུལ་ཡི་ཟེར་མི་ཅིག། དེ་ལས་ཀུན་བཟང་ཐུགས་རྗེ་རོལ་པའི་ཚེ་ཟེར་བ་ཅིན་ད་ཨ་ནཱ་ལས་དཀོན་མཆོག་སྲི་ཞུ་གི་མགྲོན་སྤྱན་འདྲེན་མི་ཟེར་མི་ཅིག། དེ་ལས་དཀོན་མཆོག་གསུམ་པོ་འདུས་པའི་སྤྱི་ཟེར་བ་ཅིན་ཨ་ནཱ་ལས་མར་མགོན་པོ་ཡོན་ཏན་གྱི་མགྲོན་སྤྱན་འདྲེན་མི་ཟེར་མི་ཅིག། ཏེ་ང་བཅས་ཀྱི་སེམས་ཁ་ལུ་ཁྲ་ལམ་ལམ་ཅིག་ཏེ་དེ་བཟུམ་ཅིག་ར་ཆགས་ནི་མེད་པ་ཏེ་སྨོ་ཤིག། ད་ཨ་ནི་སྦེ་ག་ནི་ཆགས་ནི་མེད་པ་ཏེ་ཁོ་ར་ཏེ་ཡར་ལས་མར་ཆོ་ག་གི་རིམ་པ་འདི་ཏེ་ད་ཆུ་འཇོ་ཡི་ཤོག་ཁ་རང་ལྷ་ཟེར་མི་འདི་མས། ཏེ་ལྟ་བུ་ན་བུ་བཏང་མི་གི་བག་ཆགས་འདི་གིས་བཏང་ཡར་སོང་མི། ཏེ་དེ་གི་དོན་འདི་ཏེ་ག་ཅི་ར་མནོ་བསམ་ག་ནི་མེད་པར་ཏེ་འབདཝ་ལས་ཏེ་དེ་དང་འཁྲིལ་འཁྲིལ་བའི་གི་འབྲས་བུ་ཕན་ནུས་འདི་ཚུ་ཡང་ཏེ་མི་འབྱུང་ཟེར་ཏེ་ང་ར་གིས་མནོ་བསམ་དེ་སྦེ་བཏང་མི་མས་ཟེར་ཞུ་ནི་ལགས། ད་ཨ་ནི་གིས་ད་ང་བཅས་ར་གིས་ནཱ་ལས་མར་ཏེ་ད་བསང་གསེར་སྐྱེམས་གཏོར་མ་དགྱེས་པའི་གི་བརྔན་འདི་ཚུ་ཆ་མཉམ་ལུ་བྱིན་གྱིས་བརླབས་པའི་ཨིན་ཟེར་མས། བྱིན་གྱིས་བརླབས་འབདཝ་ད་ལུ་ཏེ་ད་ཨ་ནི་ཚིག་དང་འཁྲིལ་བ་ཅིན་ནང་ན་ལས་ཆབ་འདི་ཏེ་བསང་གི་གཅིག་གསེར་སྐྱེམས་ཀྱི་གཉིས་གཏོར་མ་གི་གསུམ་ཆ་མཉམ་ར་སྟབས་གཅིག་སྦེ་འདྲེན་ད་པ་ཅིན་ ཏེ་མར་འོག་ལས་ད་རུང་གསེར་སྐྱེམས་རནམ་ད་ཚར་གཅིག་ཆབ་གསེར་སྐྱེམས་འདི་ཚུ་རནམ་ད་ཚར་གཅིག་འདྲེན། ད་རུང་གཏོར་མའི་གི་ཚིག་རནམ་ད་ཚར་གཅིག་འདྲེན་མ་དགོ་པས་ཟེར་མནོཝ་མས། ཏེ་ང་ར་གཅིག་གི་རྣམ་རྟོག་ཨིན། ཏེ་ཡར་ལས་མར་མཐོང་བ་བརྒྱུད་པའི་གི་ཏེ་འདི་ཚུ་ནང་ལུ་ཡང་ཏེ་དེ་སྦེ་ཨིན་ཟེར་ཅིག་ང་བཅས་ཀྱིས་མ་མཇལ། ཨིན་རུང་ཡང་ད་ཨ་ནཱ་ལས་འདྲེན་མི་གི་སྐབས་ལས་ཏེ་བསང་གསེར་སྐྱེམས་གཏོར་མ་དགྱེས་པའི་གི་བརྔན་ཟེར་དེ་ནང་ལུ་ཚིག་དེ་ནང་ལུ་འདུག། ཨ་ནི་དང་འཁྲིལ་ཏེ་གི་སྦེ་དང་པ་ར་དེ་ཚུ་གུ་ཆབ་དེ་ལས་བདུད་རྩི་དེ་ལས་རཀྟ་ཏེ་ང་བཅས་ར་སྨན་རཀ་འདི་ཨིན་ཅི་མིན་ཅི་འདྲེན་དགོ་པས། གསང་སྔགས་བླ་མེད་ཀྱི་ལུགས་འབདཝ་ད་ལུ་ད་ཨ་ནི་ཆ་མཉམ་དེ་ནང་ལས་འདྲེན་ནི་བཞག་དཔ་འདྲཝ་ཅིག་འབད་བ་ཅིན་དེ་ལས་ད་ད་རུང་མར་འོག་ལས་ཏེ་ད་གསེར་སྐྱེམས་རནམ་ད་ཚར་གཅིག་བུམ་པ་ཁྲོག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 ་ཟེར་འཐུ། ཏེ་ཧེ་མ་མཆོད་བཤམ་འདི་ཕར་སེམས་ཡེངས་སྡོད། ཏེ་གསེར་སྐྱེམས་རན་དོ་གསེར་སྐྱེམས་རན་དོ་བ་གསེར་སྐྱེམས་གུ་ཆབ་བཏང་ཟེར། ཏེ་བུམ་པ་ཡང་བོ་ཏོ་རིལ་ཚར་ཚར་སྦེ་ཆབ་ཚར་གཅིག་བཏང་། ད་རུང་མར་གཏོརམ་འདི་གསེར་སྐྱེམས་འདི་ཡར་ཕུལ་ཚར་ཅིག་མཇུག་ལས་ཕྲང་ཕྲང་ར་གཏོརམ་ཨིན་སྨོ་ཤིག། གཏོར་མ་གི་གཏོར་མ་འདི་ཕུལཝ་ཅིག་ད་རུང་ཝ་ཝ་གཏོར་མ་གུ་བདུད་རྩི་རཀྟ་འདྲེན་ཟེར་ཁྲག་ཁྲོག་སྦེ་ཏེ་ཚུད་མ་ཚུད་སྦེ་ཚར་གཅིག་འབད་མི་དགོ་པས་ཟེར་མནོ། ཏེ་ང་ར་གིས་མནོ་བསམ་བཏངམ་ད་ད་ཨ་ནི་སྦེ་བཏང་དོ། ད་རུང་ཨིན་ན་མེན་ན་ཏེ་མཐོང་བ་བརྒྱུད་པའི་ཕྱག་ལེན་དང་འཁྲིལཝ་ད་འདི་ཏེ་ག་དེ་སྦེ་ཨིན་ན་རང་གིས་མི་ཤེས་པས་ཟེར་ཞུ་དོ་ལགས། ད་ཨ་ནི་གིས་ཏེ་ང་བཅས་ར་ནཱ་ལས་མར་ཏེ་ད་དག་བྱེད་བསང་དང་གསེར་སྐྱེམས་ཀྱི་རིམ་པ་འདི་ཚུ་ཆ་མཉམ་ར་བྱིན་གྱིས་བརླབས། དེ་ནང་ལས་བྱིན་གྱིས་བརླབས་ཟེར་གོ་ལས་ཏེ་མར་འོག་ལས་ཕར་གཞན་བྱིན་གྱིས་བརླབས་པའི་གི་ཚིག་གཞན་ཐོན་ནི་མེད་པ་ཏེ། གསེར་སྐྱེམས་ཀྱི་བྱིན་གྱིས་བརླབས་པའི་གི་ཚིག་སོ་སོ། གཏོར་མ་བྱིན་གྱིས་བརླབས་པའི་གི་ཚིག་སོ་སོ། བྱ་ངན་བྱིན་གྱིས་བརླབས་པའི་གི་ཚིག་སོ་སོ་ཐོན་ནི་མེད། ཚིག་ཡར་འགོ་ལས་ཐོན་མི་གི་བྱིན་རླབས་ཀྱི་ཚིག་དེ་ཨ་ནི་ར་ཨིན། ད་ཨ་ནི་ཨིནམ་ལས་བརྟེན་ཏེ་བྱིན་རླབས་དེ་ནཱ་ལས་འབད་ད་ཞིནམ་ལས་ཏེ་ང་འབད་བ་ཅིན་འོག་ལས་མར་ཚར་རེ་དང་ཚར་རེ་ཏེ་འབད་དགོ་ག་མནོ་མི་ཅིག་ཏེ་ང་རའི་གི་སེམས་ཁ་ལུ་དེ་སྦེ་འཆརཝ་ཨིན་པས་ལགས། ད་དེ་ལས་ད་ཨ་ནཱ་ལས་ད་བསང་རབས་ངོ་མ་དེ་འགོ་བཙུགས་མི་ཨིན་པས་ལགས། ཏེ་བསང་ངོ་མ་དེ་འགོ་བཙུགསཔ་ད་ལུ་ད་དང་པ་ར་ཏེ་བསང་གི་འབྱུང་ཁུངས་བཤད་དགོ་པས། ཏེ་བསང་གི་འབྱུང་ཁུངས་བཤདཔ་ད་ལུ་ཏེ་ངེས་པ་དོན་གྱི་བསང་གི་འབྱུང་ཁུངས་ཅིག་དང་ཏེ་ང་བཅས་ར་ཐ་མལ་མ་དག་པའི་གི་སྣང་ངོ་ནང་གི་ཏེ་བསང་གི་འབྱུང་ཁུངས་གཅིག་སྦེ་ཏེ་རྣམ་པ་གཉིས་སྦེ་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་དེ་སྦེ་གསུངས་བཞག་ནུག་ཟེར་ཞུ་ནི། ད་ཨ་ནི་སྦེ་བཞགཔ་ད་ལུ་ཏེ་ནཱ་ལས་མར་ཏེ་ད་དང་པ་ར་ད་སངས་རྒྱས་རྐང་གཉིས་གཙོ་བོ་བདེན་པའི་མཆོག་འདི་གིས་ད་བྱིན་གྱིས་བརླབས་ཚར་སྦེ་སྦེ་ད་ནཱ་ལས་མར་བསང་གི་རབས་དང་ཕན་ཡོན་ཏེ་མར་བཤད་པའི་གི་སྐབས་ལུ་དང་པ་བསང་རབས་ཟེར་ཨིན་མས། ཏེ་བསང་རབས་འདི་ཏེ་མར་བཤད་དེ་འོངམ་ད་ལུ་ཏེ་ད་ཀྱེ་ཟེར། དཀྱིལ་འཁོར་བཞི་ཡི་ནང་ཞུགས་ནས། གནས་སྐབས་བཞི་ཡི་སྒྲིབ་གཏོར་བྱེད། དགའ་བཞིའི་ཡེ་ཤེས་བསླུས་པ་ལས། ལྷག་པའི་དག་བྱེད་ག་ལ་དགོས་ཟེར། ད་གསང་སྔགས་ཁོ་རའི་གི་དབང་དུ་བཏང་སྟེ་གི་འབད་བ་ཅིན་ཏེ་ད་ལྟོ་དེ་ནང་ལུ་དག་བྱེད་ཟེར་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ཡར་ལས་དག་བྱེད་བསང་དང་གསེར་སྐྱེམས་གཏོར་མ་དང་ཟེར་ཡོདཔ་སྨོ། ཏེ་དག་བྱེད་འདི་བསང་ལ་སོགས་པ་འདི་དག་བྱེད་ཨིན་ཟེར་སླབ་ད་ལུ་ད་ང་བཅས་ར་དོན་གྱི་ངོ་ནང་གི་བསམ་བློ་བཏང་པ་ཅིན་དག་བྱེད་ངོ་མ་འདི་ཏེ་བསང་ལ་སོགས་པ་འདི་མེན་ཟེར། དག་བྱེད་ངོ་མ་འདི་དཀྱིལ་འཁོར་བཞི་ཟེར་བ་ཅིན་ཏེ་བུམ་དབང་ལེན་པའི་གི་གཞི་འདི་ཏེ་ག་ཅི་སྨོ་ཟེར་བ་ཅིན་ད་ཏེ་ང་བཅས་ར་ཏེ་ད་ནི་ཀུན་མཁྱེན་རིན་པོ་ཆེ་གིས་ཏེ་ང་བཅས་ར་སྡོམ་གསུམ་རྒྱན་འདི་མཁྱེན་པ་ཅིན་ཏེ་ཨ་ནི་དཔེ་ཆ་ཡོད་ལགས། སྡོམ་གསུམ་ལེའུ་གསུམ་པ་ནང་ལུ་ཏེ་བུམ་གསང་ཤེས་རབ་བཞི་པའི་གི་དབང་ལེན་པའི་གི་ཡུལ་བསྐུར་བ་པོ་གི་གང་ཟག་ད་ཨ་ནི་འདི་ཚུ་ཆ་མཉམ་ར་ཁ་གསལ་སྦེ་ཏེ་ནཱ་ལས་མར་ཏེ་བཤད་དེ་གི་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་བུམ་དབང་ལེན་པའི་གི་ཏེ་ད་དཀྱིལ་འཁོར་འདི་འབད་བ་ཅིན་ཏེ་དཀྱིལ་འཁོར་བཞི་ཡི་ནང་ཞུགས་ནས་ཟེར་དང་པ་ར་ཏེ་ད་དཀྱིལ་འཁོར་བཞི་འདི་ངོས་བཟུང་དགོ་པ་ཏེ་སྨོ་ཤིག་ལགས། དཀྱིལ་འཁོར་བཞི་འདི་ངོས་བཟུངམ་ད་ལུ་དང་པ་ར་ཏེ་ང་བཅས་ར་ཏེ་ད་བུམ་དབང་གི་ཏེ་ད་ལེན་ས་གི་གཞི་ད་བུམ་དབང་ཞུ་ནི་གི་དོན་དག་ལུ་ཏེ་དཀྱིལ་འཁོར་འདི་ག་ཅི་སྨོ། བུམ་དབང་གི་དཀྱིལ་འཁོར་འདི་རྡུལ་ཚོན་གྱི་དཀྱིལ་འཁོར་ལུ་རག་ལས་ཟེར་ཨིན་མས། ཡང་ན་ཏེ་ད་རུང་ཧེ་མ་ཏེ་བླམ་ཏེ་དཔེར་ན་ཧེ་མ་ནཱ་རོ་པ་གིས་ཏེ་ག་ཅི་ལོ་སྒྲ་སྒྱུར་མར་པ་ལུ་ཏེ་དབང་བསྐུར་བའི་སྐབས་སུ་འབད་བ་ཅིན་ཏེ་རྡུལ་ཚོན་གྱི་དཀྱིལ་འཁོར་མི་དགོ་པས་ལགས། ཡར་ནམ་མཁའ་ལུ་དངོས་སུ་སྤྲུལ་ཏེ་གི་སྦེ། ད་དེ་ལས་ལོག་ཤུལ་ཤུལ་ལས་སྒྲ་སྒྱུར་མར་པ་ལོ་ཙཱ་གིས་ཏེ་ང་བཅས་ར་རྗེ་བཙུན་མི་ལ་རས་པ་ལུ་དེ་ལས་ཏེ་བདེ་མཆོག་གི་དབང་འདི་ཚུ་བསྐུར་བའི་གི་གནས་སྐབས་ནང་ལུ་ཏེ་རྗེ་བཙུན་མི་ལ་ག་ཅི་ལོ་སྒྲ་སྒྱུར་མར་པ་གིས་གསུངས་ནི་ཡོདཔ་སྨོ། མར་རྡུལ་ཚོན་གྱི་དཀྱིལ་འཁོར་འདི་ལུ་ཕྱག་མཛུབ་གཏད་ཞིནམ་ཨ་ནི་ཏེ་མཚོན་བྱེད་དཔེ་ཡི་དཀྱིལ་འཁོར་ཟེར་མི་འདི་ཨིན་ཟེར། མཚོན་བྱ་དོན་གྱི་དཀྱིལ་འཁོར་ཟེར་མི་འདི་ཡར་མདུན་གྱི་ནམ་མཁའ་ལུ་གཏོད་ད་ཟེརཝ་ད་ལུ་ཏེ་ཡར་དངོས་སུ་ཏེ་ད་བདེ་མཆོག་གི་དཀྱིལ་འཁོར་བློས་བསླངས་ཏེ་མདུན་གྱི་ནམ་མཁའ་ལུ་སྒྲ་སྒྱུར་མར་པ་གིས་ཡར་ནམ་མཁའ་ལུ་སྤྲུལ་ཏེ་གི་སྦེ་ད་ཨ་ནི་སྦེ་སྟོནམ་ད་ལུ་ད་ཨ་ནཱ་ལས་ཏེ་དཀྱིལ་འཁོར་གྱི་སྒོ་ཁྱམས་འདི་ཚུ་ནང་མར་ཏེ་བདེ་མཆོག་གི་འཁོར་འདི་ཚུ་གིས་དེ་ལས་ཏེ་རྗེ་བཙུན་མི་ལ་རས་པའི་གི་མཚན་ལུ་གསང་མཚན་བཞད་པ་རྡོ་རྗེ་ཟེར་ཨ་ནི་སྦེ་བཏགས་ཏེ་གི་སྦེ་ཏེ་ང་བཅས་ཀུན་མཁྱེན་རིན་པོ་ཆེ་གིས་ཏེ་རྗེ་བཙུན་མི་ལ་རས་པའི་གི་ཏེ་བསྟོད་པ་རྒྱང་འབོད་མ་ནང་ལུ་ཡང་སྒྲ་སྒྱུར་མར་པས་སྡོམ་པའི་དཀྱིལ་འཁོར་དུ། དབང་བཞི་བསྐུར་ཚེ་མངོན་སུམ་ཡི་དམ་ལྷས། བཞད་པ་རྡོ་རྗེར་གསོལ་བ་ཁྱོད་ཉིད་ལ། འདི་ཕྱི་རེ་ལྟོས་བཅས་སོ་མི་ལ་རྗེ་ཟེར། ཏེ་ད་ཅོག་ར་འཐདཔ་སྦེ་ང་བཅས་ར་ཏེ་སྒྲ་སྒྱུར་བླ་མ་ནཱ་རོ་པ་གིས་སྒྲ་སྒྱུར་མར་པ་ལོ་ཙཱ་ལུ་ཏེ་ད་ག་ཅི་ལོ་དཔལ་དགྱེས་པ་རྡོ་རྗེ་ལྷ་དགུ་ཡི་གི་དབང་བསྐུར་བའི་གནས་སྐབས་ནང་ལུ་ཏེ་དགྱེས་པ་རྡོ་རྗེ་གི་ལྷ་སྐུ་མངོན་སུམ་དུ་བཀྲ་ལམ་ལམ་སྦེ་ཡར་མདུན་གྱི་ནམ་མཁའ་ལུ་གསལ། ཨ་ནཱ་ལས་ཏེ་དགྱེས་རྡོར་གྱི་དབང་བསྐུརཝ་ད་ལུ་ཡ་ད་ཁྱོད་ཕྱག་བླ་མ་ལུ་འཚལ་ནི་སྨོ་ཡི་དམ་ལུ་འཚལ་ནི་སྨོ་ཟེར་བའི་སྐབས་ད་ལུ་ ཏེ་ད་སྒྲ་སྒྱུར་མར་པ་ལོ་ཙཱ་གི་ཐུགས་ཁ་ལུ་ཡང་ཨ་ཙི་ཙི་ཏེ་ད་བླམ་འདི་ལྟ་བུ་ན་བུ་མཇལ་ཏེ་སྡོདཔ་མས། ཡི་དམ་འདི་ཏེ་ཁྲིག་ཁྲི་གིས་མཇལ་ནི་མིན་ནུག། ད་རེས་ཕྱག་ཡི་དམ་ལུ་འཚལ་ད་ནི་ཟེར་ཕྱག་ཡི་དམ་ལུ་འཚལ་དཔ་ད་ལུ་ཏེ་ད་ཡི་དམ་བླ་མའི་གི་ཐུགས་ཁར་བསྡུས་ཏེ་གི་སྦེ་བླ་མ་ལས་ལོགས་སུ་གྱུར་པའི་གི་ཡི་དམ་མེད་ཟེར་གསུངས་མི་གི་ལོ་རྒྱུས་ཏེ་ཡོདཔ་སྨོ་ལགས། ད་ཨ་ནི་བཟུམ་སྦེ་ཨིན་ཟེར་ཞུ་དོ། ད་དཀྱིལ་འཁོར་བཞི་ཡི་ནང་ཞུགས་ནས། དེ་ལས་གནས་སྐབས་བཞིའི་སྒྲིབ་གཏོར་བྱེད་ཟེར་མི་འདི་ཏེ་བཤད་པ་ཅིན་གནམ་མེད་ས་མེད་ཀྱི་ལེ་ཤ་ཏེ་ཐོན་འོང་ལགས། ཏེ་དཔེར་ན་ལུ་ང་བཅས་ར་ཀུན་མཁྱེན་རིན་པོ་ཆེ་གི་སྡོམ་གསུམ་རྒྱན་ནང་ལུ་ཏེ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། ཏེ་སློབ་དཔོན་སྨིན་པའི་ལས་ཀྱི་སློབ་མ་རྣམས། དཀྱིལ་འཁོར་བཞི་ལ་རིམ་བཅུག་སློབ་དཔོན་བཞི། རིམ་པ་གཉིས་ནས་དབང་བཞི་རིམ་པས་བླངས། ཏེ་བུམ་པ་གསང་བ་ཤེས་རབ་བཞི་པའི་དབང་། རྣལ་འབྱོར་ཆེན་པོའི་རྒྱུད་དུ་གྲགས་པ་ཡིན་ཟེར། ཏེ་ཨ་ནི་སྦེ་གསུངས་ཏེ་བཞག་སྟེ་ཡོདཔ་སྨོ་ལགས། ད་ཨ་ནི་སྦེ་བཞག་དོ་བཟུམ་སྦེ་ར་ད་ཨ་ནི་ད་ལྟོ་དཀྱིལ་འཁོར་བཞི་འདི་ཏེ་དབང་བཞི་ལེན་པའི་གི་ཏེ་ཡུལ་ཏེ་དཀྱིལ་འཁོར་བཞི་དང་པ་ངོས་ཟིན་དགོ་པས་ལགས། ད་དེ་ལས་དཀྱིལ་འཁོར་བཞིའི་ནང་ཞུགས་ནས་གནས་སྐབས་བཞི་ཡི་སྒྲིབ་གཏོར་བྱེད་ཟེར་བའི་སྐབས་སུ་ལུ་ཨ་ནི་ཏེ་ཁྲུས་ཆུ་གི་ཏེ་དབང་ཐིག་གི་ཁྲུས་ཆུ་གནས་སྐབས་བཞི་གི་ཏེ་སྒྲིབ་པ་ཕར་གཏོར་ཏེ་གི་སྦེ་ཏེ་སྒྲིབ་པ་ག་ཅི་གཏོར་ནི་སྨོ་ཟེར་བ་ཅིན་ཏེ་ང་བཅས་ར་སད་པའི་གི་གནས་སྐབས། རྨི་ལམ་གྱི་གནས་སྐབས། གཉིད་འཐུག་གི་གནས་སྐབས། སྙོམས་འཇུག་གི་གནས་སྐབས་ཟེར་ད་ཨ་ནི་གནས་སྐབས་བཞི་གི་ཏེ་སྒྲིབ་པ་འདི་ཕར་གཏོར། དེ་ལས་བརྟེན་ཏེ་གི་ཏེ་དགའ་བཞི་གི་ཡེ་ཤེས་བླུགས་ཟེར་བའི་སྐབས་འདི་ལུ་ཏེ་བུམ་པ་གི་ཏེ་ད་དགའ་བ་བཞིའི་ཡེ་ཤེས་འདི་ཆ་མཉམ་ར་སྟབས་གཅིག་སྦེ་བླུགས་ནི་མེན་པར་བུམ་དབང་ལུ་བརྟེན་ཏེ་གི་སྦེ་ཏེ་དགའ་བ་གི་ཡེ་ཤེས་བླུགས་སྨོ་ཤིག། དེ་ལས་གསང་དབང་ལུ་བརྟེན་ཏེ་གི་སྦེ་དེ་ལས་མཆོག་དགའ་གི་ཡེ་ཤེས་བླུགས། དེ་ལས་ཤེར་དབང་ལུ་བརྟེན་ཏེ་གི་སྦེ་ཁྱད་དགའ་གི་ཡེ་ཤེས་བླུགས། དེ་ལས་དབང་བཞི་པ་ཚིག་དབང་རིན་པོ་ཆེ་ལུ་བརྟེན་ཏེ་གི་སྦེ་དགའ་བྲལ་གྱི་ཡེ་ཤེས་བླུགས་ཟེར། ད་ཨ་ནི་བཞི་འདི་ཏེ་དེ་སྦེ་འགྱོ་དགོ་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཏེ་རིམ་པ་བཞིན་དུ་སྦེ་བཤད་དགོ་པ་ཅིན་ཏེ་སྔགས་ཀྱི་རྒྱུད་སྡེ་ཆ་མཉམ་ར་ཏེ་དེ་ནང་ལུ་ཏེ་ཡང་ཉོན་ཏེ་ད་ཆོས་རྗེ་ས་སྐྱ་པཎ་ཆེན་གྱིས་གསུངས་དོ་བཟུམ་སྦེ་ཏེ་རྡོ་རྗེ་ཐེག་པའི་སྒོར་ཞུགས་ནས། དབང་བསྐུར་ལས་གཞན་ཆོས་མེད་དོ་ཟེར་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་གསང་སྔགས་རྡོ་རྗེ་ཐེག་པའི་གི་སྒོ་ར་དེ་ནང་ལུ་ཞུགས་ཞིནམ་ལས་ཏེ་དབང་བསྐུར་ལས་གཞན་པའི་གི་ཆོས་མེད་ཟེར། ཏེ་དེ་དབང་བསྐུར་ལས་གཞན་པའི་གི་ཆོས་མེད་མི་འདི་ག་ཅི་སྨོ་ཟེར་བ་ཅིན་ཏེ་སྨིན་བྱེད་རྒྱུ་ཡི་གི་དབང་། སྒོམ་བྱེད་ལམ་གྱི་དབང་། མངོན་དུ་བྱེད་པ་འབྲས་བུའི་གི་དབང་ཟེར་བའི་སྐབས་དེ་ལུ་ཏེ་གསང་སྔགས་ཀྱི་གཞི་ལམ་འབྲས་གསུམ་གྱི་ཆོས་དེ་དག་ཐམས་ཅད་ཆ་མཉམ་ར་ཏེ་དབང་ནང་ལུ་བསྡུ་སྟེ་གི་སྦེ་ཏེ་དེ་སྦེ་ཡར་འོང་ཟེར་ཏེ་དེ་སྦེ་གསུངས་ཏེ་འདུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་དཀྱིལ་འཁོར་བཞི་ཟེར་བའི་སྐབས་དེ་ལུ་ད་ང་བཅས་ར་དང་པ་ར་ཏེ་བུམ་དབང་ལེན་པའི་གི་དཀྱིལ་འཁོར་འདི་ཏེ་ད་གཙོ་བོ་འདི་ཏེ་ད་བུམ་དབང་ལེན་པའི་གི་དཀྱིལ་འཁོར་འདི་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་རྡུལ་ཚོན་གྱི་དཀྱིལ་འཁོར་ལུ་བརྟེན་ཏེ་གི་སྦེ་ཏེ་བུམ་དབང་འདི་ཏེ་དེ་སྦེ་ཏེ་ལེན་དགོ་པས་ཟེར་ཞུ་ནི་ལགས། ད་དེ་ལས་གསང་དབང་ལེན་པའི་གི་དཀྱིལ་འཁོར་འདི་འབད་བ་ཅིན་ཏེ་བླ་མ་ཡབ་ཡུམ་གྱི་སྦྱོར་མཚམས་ཨིན་པས་ལགས། ད་ཨ་ནི་གསང་དབང་ལེན་པའི་གི་ཏེ་དཀྱིལ་འཁོར་ཨིན་མས། གསང་དབང་ཞུ་ས་གི་ཡུལ་ལགས། ད་དེ་ལས་ཤེར་དབང་ལེན་པའི་གི་འདི་འབད་བ་ཅིན་ཏེ་རིག་མ་ཟེར་བའི་སྐབས་དེ་ལུ་ཏེ་ང་བཅས་ར་སྟེང་སྒོ་རྣམ་གྲོལ་གྱི་ལམ་དང་འོག་སྒོ་བདེ་ཆེན་གྱི་ལམ་འབདཝ་ད་ལུ་རིག་མ་ལུ་ཏེ་དངོས་སུ་རིག་མ་ལུ་ཕར་བསྟེན་དགོ་མི་ཅིག་དང་ཏེ་རང་ལུས་ཕྱག་རྒྱ་ལུ་བསྟེན་མི་ཅིག་གཉིས་ཡོད་ལགས། གཞན་ལུས་ལས་ཀྱི་ཕོ་ཉ་དང་རང་ལུས་ཀྱི་ཕྱག་རྒྱ་ཟེར་ཏེ་ཕྱག་རྒྱ་རྣམ་པ་གཉིས་སྦེ་བརྩི་བའི་སྐབས་དེ་ལུ་ང་བཅས་ར་དགེ་སློང་གི་སྡོམ་པ་དང་ལྡན་པའི་གི་གང་ཟག་ཅིག་གིས་ཏེ་དབང་གསུམ་པའི་གི་ཉམས་ལེན་འདི་ཏེ་ཉམས་སུ་ལེན་པའི་གི་སྐབས་དེ་ལུ་ཏེ་ཨིན་ཅི་མིན་ཅི་ཕྱིའི་ཏེ་ད་གཞན་ལུས་ལས་ཀྱི་ཕྱག་རྒྱ་ལུ་བསྟེན་མ་དགོ་པར་ཏེ་རང་ལུས་ཀྱི་ཕྱག་རྒྱ་ལུ་བརྟེན་ཏེ་གི་སྦེ་ཏེ་ད་དབང་གསུམ་པའི་གི་ཉམས་ལེན་འབད་ནི་འདུག་པ། ད་ཨ་ནི་མས། ཏེ་དབང་བཞི་པ་ཟེརཝ་ལས་དབང་བཞི་པ་ཚིག་དབང་རིན་པོ་ཆེ་འདི་ཏེ་དེ་ལས་ང་བཅས་ར་བྱང་ཆུབ་ཀྱི་སེམས་ལས་འབད་བ་ཅིན་དབང་གསུམ་པ་ཤེས་རབ་ཡེ་ཤེས་ཀྱི་དབང་འདི་ཀུན་རྫོབ་བྱང་ཆུབ་ཀྱི་སེམས། དེ་ལས་དབང་བཞི་པ་ཏེ་ད་ཚིག་དབང་རིན་པོ་ཆེ་འདི་གིས་དོན་དམ་བྱང་ཆུབ་ཀྱི་སེམས་འབདཝ་ད་ལུ་ཁོ་ལུ་ཚིག་དབང་ཟེར་སླབ་དགོ་མི་འདི་ཏེ་དངོས་སུ་ཏེ་དབང་རྫས་ཀྱི་སྒོ་ནས་ཏེ་ཕར་ལག་པ་ལུ་སྤྲོད་དེ་གི་སྦེ་ཏེ་འབད་ནི་ཅིག་དང་སྤྱི་བོ་ལུ་བཀལ་ནི་ཅིག་ག་ནི་ཡང་མེད་པར་ཏེ་བླ་མ་གིས་སློབ་མ་གི་རང་བྱུང་རིག་པའི་ཡེ་ཤེས་ཀྱི་ངོ་བོ་འདི་ཏེ་དེ་ནང་ལུ་ངོ་སྤྲོད་པ་ཙམ་ཅིག་མ་གཏོགས་ཅིག་པོ་ཏེ་དོན་གྱི་སྒོ་ནས་ཏེ་དེ་དབང་རྫས་ལ་སོགས་པ་ག་ནི་ཡང་མེད་པར་འབད་ནི་འདི་གིས་ཚིག་དབང་ཟེར། ཏེ་ང་བཅས་ར་ཏེ་ད་ཆུམ་གངྒཱ་གི་འགྲམ་ལུ་དེ་ལས་ཏེ་བླ་མ་ནཱ་རོ་པ་ལུ་ཏེ་ཏི་ལི་པ་གིས་ཏེ་དབང་བཞི་པ་ཚིག་དབང་རིན་པོ་ཆེ་འདི་བསྐུར་བའི་གི་སྐབས་སུ་ལུ་ཏེ་ཀྱེ་ཧོ་འདི་ནི་རང་རིག་ཡེ་ཤེས་ཏེ། ངག་གི་ལམ་འདས་ཡིད་ཀྱི་སྤྱོད་ཡུལ་མིན། ཏི་ལི་ངས་ནི་ཅི་ཡང་སྟོན་དུ་མེད། རང་གིས་རང་ཉིད་ཚུལ་འདི་ཤེས་པར་གྱིས་ཟེར་ཏེ་གསུངས་མི་གི་ད་དབང་བཞི་པ་ངོ་མ་འདི་ཨ་ནི་འདི་ཚུ་ཨིན་མས་ལགས། ཚིག་དབང་རིན་པོ་ཆེ་ཨིན་མས། ད་རེས་ནངས་པ་ང་བཅས་ར་ཚིག་དབང་རིན་པོ་ཆེ་འབད་མི་འདི་ཏེ་ད་བརྒྱུད་པའི་གི་ཕྱག་ལེན་མ་ཉམས་པ་ཙམ་ཅིག་དང་ཏེ་དེ་ཚུ་མ་གཏོགས་ཅིག་པོ་ཏེ་ཚིག་དབང་རིན་པོ་ཆེ་བསྐུར་བ་པོ་གི་ཏེ་དབང་བཞི་པ་བསྐུར་བའི་གི་གང་ཟག་ཡང་ཏེ་ང་བཅས་ར་གིས་མཇལ་བ་ལཱ་ཁག་འདུག། མཇལ་ཏེ་འབད་ས་ཅིག་རུང་ཏེ་ད་དེ་དང་དེ་བཟུམ་མའི་གི་ཏེ་ད་སྣོད་དུ་རུང་བའི་གི་ཏེ་ང་བཅས་ར་སློབ་མ་ཏེ་ད་རེས་ནངས་པ་དེང་སང་སྙིགས་མའི་གི་དུས་འདི་ནང་ལུ་དཀོན་པ་ལས་བརྟེན་ཏེ་གི་སྦེ་ཏེ་ལཱ་ཁག་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ད་ལྟོ་སྐབས་སུ་བབ་པ་འདི་ཏེ་གང་ཟག་ཏེ་ད་ཀུན་མཁྱེན་རིན་པོ་ཆེ་གིས་སྡོམ་གསུམ་རྒྱན་ནང་ལུ་གསུངས་དོ་བཟུམ་སྦེ་ཨུཏྤལ་ལྟ་བུའི་གང་ཟག། པདྨ་དཀར་པོ་ལྟ་བུའི་གང་ཟག། པདྨ་ལྟ་བུའི་གང་ཟག། ཙན་དན་ལྟ་བུའི་གང་ཟག། རིན་ཆེན་ལྟ་བུའི་གང་ཟག་ཟེར་ཏེ་མར་ལས་ཨ་ནི་སྦེ་འགྱོ་དགོ་ལགས། ད་ཨ་ནི་སྦེ་འགྱོ་སྟེ་འབདཝ་ད་ལུ་ད་ང་བཅས་ཀྱིས་འདི་ད་ལྟོ་ཏེ་ད་ཨུཏྤལ་ལྟ་བུའི་གང་ཟག་ཨིན་པས། ལས་དང་པོ་ཨིན་མས་མས། ཨ་ནི་འབདཝ་ད་ལུ་མར་དབང་དང་པོ་ཏེ་བུམ་དབང་ལས་འགོ་བཙུགས་ཏེ་གི་སྦེ་ཏེ་རྒྱུད་རིམ་པ་བཞིན་དུ་སྦྱང་སྟེ་གི་སྦེ་འགྱོ་དགོ། ཏེ་ལམ་འབད་ས་ཅིག་རུང་བསྐྱེད་པའི་གི་རིམ་པ། ཏེ་ད་ཨ་ནི་ལས་བརྟེན་ཏེ་གི་ང་བཅས་སྐུ་བཞི་གི་ཡེ་ཤེས་འདི་ཏེ་ང་བཅས་ཀྱི་རྒྱུད་ལུ་ད་ལྟོ་མ་པ་འདི་སྐུ་བཞི་གི་ཡེ་ཤེས་ཀྱི་ས་བོན་འདི་ཏེ་ང་བཅས་ཀྱི་རྒྱུད་ལུ་རང་ཆས་སུ་ཡོད། ཡོད་དེ་འབད་ས་ཅིག་རུང་དེ་གི་ནུས་པ་འདི་སྨིན་ནི་གི་དོན་དག་ལུ་རྐྱེན་དབང་ལས་བརྟེན་ཏེ་གི་སྦེ་ང་བཅས་ར་ཏེ་ས་བོན་འདི་ས་ཁར་བཏབ་སྟེ་ས་ནང་ཡོད་དེ་འབད་ས་ཅིག་རུང་དེ་ལུ་རྐྱེན་ཆུ་ལུད་དྲོད་གཤེར་ལ་སོགས་པ་མ་ལུས་པ་ཅིན་ཏེ་མར་ལས་ཡར་མྱུ་གུ་སྐྱེ་འབྲས་བུ་ལ་འབྲས་བུ་དང་ཏེ་དེ་ཚུ་སྨིན་ནི་གི་གོ་སྐབས་མེད་དོ་བཟུམ་སྦེ་སྐུ་བཞི་གི་ས་བོན་འདི་ད་ལྟོ་འགྲོ་བ་སེམས་ཅན་ཐམས་ཅད་ཀྱི་རྒྱུད་ལུ་ཁ་ཙ་ཡར་བསྟོད་པའི་ནང་ལུ་གསུངས་དོ་བཟུམ་སྦེ་དེ་ནི་འགྲོ་ཡི་ཁམས་རྗེས་འབྲང་། ནམ་མཁའི་ཕ་མཐས་མཚོན་པ་ཙམ་ཟེར། རང་གི་ཏེ་ད་གཞི་བདེ་བར་གཤེགས་པའི་སྙིང་པོ་གི་ཁམས་ལུ་ཞུགས་ཏེ་ཡོད་དེ་འབད་ས་ཅིག་རུང་དེ་རྐྱེན་དང་མ་འཕྲདཔ་འདྲཝ་ཅིག་འབད་བ་ཅིན་ཏེ་དེ་སྐུ་བཞི་གི་འབྲས་བུ་འདི་ང་བཅས་ཀྱིས་ཏེ་ཨིན་པ་ལུ་ཨིན་པ་མངོན་དུ་གྱུར་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་གསང་སྔགས་ཐབས་ལ་མཁས་པའི་གི་སྦྱོར་བ་ལུ་བརྟེན་ཏེ་གི་སྦེ་ད་ཨ་ནི་དབང་བཞི་གི་རིམ་པ་ལུ་བརྟེན་ཏེ་དང་པ་ར་བུམ་དབང་གི་ཉམས་ལེན་འདི་ཚུ་འབད། བསྐྱེད་རིམ་མཐར་ཕྱིན། དེ་ལས་གསང་དབང་གི་ཉམས་ལེན་འདི་ཚུ་འབད། དེ་ལས་ལམ་རྩ་རླུང་ཐིག་ལེ་མཐར་ཕྱིན། དེ་ལས་ཤེར་དབང་གི་ཉམས་ལེན་འདི་ཚུ་འབད། དེ་ལས་ཏེ་ང་བཅས་ར་ཟག་མེད་ཀྱི་ཐིག་ལེ་གི་རང་བཞིན་འདི་ཚུ་གནད་དུ་བསྣུན། ཏེ་དེ་གི་མཐའ་མ་ལུ་ཏེ་སྒྱུ་འཕྲུལ་ལྷན་ཅིག་སྐྱེས་པའི་ཡེ་ཤེས་དབང་བཞི་པའི་གི་ཏེ་དབང་དོན་གྱི་ཡེ་ཤེས་འདི་ཏེ་རང་གི་རྒྱུད་ལུ་སྐྱེས་ཏེ་གི་སྦེ་ཏེ་དེ་སྦེ་འོང་མི་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་དབང་དབང་ཟེར་མི་འདི་ཏེ་སྤྱིར་བཏང་གི་ཏེ་ཨ་བྷི་ཥིཉྩ་ཞེས་པའི་གི་སྒྲ་ལས་དྲངས་ནི་ཅིག་དང་ཨ་བྷི་ཥི་ཏ་ཟེར་མི་གི་སྒྲ་ལས་དྲངས་ནི་གཉིས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྤྱིར་བཏང་གི་ཏེ་དབང་ཟེར་མི་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་རྗེ་དགེ་འདུན་རིན་ཆེན་གྱི་གསང་སྔགས་དྲི་ཚིག་ནང་ལུ་གསུངས་དོ་བཟུམ་སྦེ་ཏེ་སྔར་མེད་དབང་ཡི་ཡེ་ཤེས་དེ། ཐབས་དེ་དབང་ཡི་དབང་ཞེས་བྱ་ཟེར། ཏེ་ཧེ་མ་ང་བཅས་ཀྱི་མངོན་དུ་མ་གྱུར་མི་ཅིག་ང་བཅས་ཀྱིས་ཧ་མ་གོ་མི་ཅིག་ཏེ་ད་གསང་སྔགས་ཐབས་ལམ་གྱི་སྦྱོར་བ་དང་དེ་བཟུམ་སྦེ་ཏེ་བླ་མའི་གི་ཐུགས་རྗེ་གི་བྱིན་རླབས་ལུ་བརྟེན་ཏེ་གི་སྦེ་དེ་གཉིས་ཁ་བསྡོམས་ཏེ་གི་སྦེ་ཏེ་རང་གི་རྒྱུད་ལུ་ཡོད་པའི་གི་ཡེ་ཤེས་སྔར་ངོ་མ་ཤེས་མི་འདི་གསར་དུ་ཤེས་ཏེ་གི་སྦེ་ཏེ་འགྱོ་མི་འདི་ལུ་དབང་ཟེར་སླབ་ཨིན་ཟེར། ཧེ་མ་མ་འོང་མི་ཅིག་ང་བཅས་ཀྱིས་དབང་འདི་འབྱོརཝ་ད་ལུ་ཏེ་སྔར་མེད་དབང་ཡི་ཡེ་ཤེས་འདི་ཏེ་དེ་ལས་ཐབས་དེ་དབང་ཡི་དབང་ཞེས་བྱ་ཟེར་སྨོ། ཏེ་ད་སྤྱིར་བཏང་གི་ཏེ་ཨ་བྷི་ཥིཉྩ་དང་ཨ་བྷི་དེ་ཚུ་གི་སྒྲ་ལས་དྲངམ་འདྲཝ་ཅིག་འབད་བ་ཅིན་ཏེ་གཏོར་བ་དང་བླུགས་པ་ལུ་འཇུག་པའི་ཨིན་ཟེར། ག་ཅི་ཕར་གཏོར་ནི་སྨོ་ཟེར་བ་ཅིན་ཏེ་མཚན་འཛིན་གྱི་སྒྲིབ་པ་ཕར་གཏོར་ནི། ག་ཅི་བླུགས་ནི་སྨོ་ཟེར་བ་ཅིན་དགའ་བཞི་གི་ཡེ་ཤེས་འདི་ཏེ་ང་བཅས་ཀྱི་རྒྱུད་ལུ་བླུགས་ནི་ཨིན་ཟེར། གཏོར་དང་བླུགས་པ་ཞེས་བྱ་སྟེ། དབང་བསྐུར་ཞེས་ནི་བརྗོད་པ་ཡིན་ཟེར། ཏེ་ང་བཅས་ར་རྒྱུད་བརྟག་པ་གཉིས་པ་ལས་ཏེ་གསུངས་དོ་བཟུམ་སྦེ་དེ་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་དེ་ཚུ་གནམ་མེད་ས་མེད་ཀྱི་ཏེ་རྒྱས་བཤད་རྐྱབ་སྟེ་སྡོད་པ་ཅིན་ཏེ་ང་བཅས་ནཱ་ལས་མར་དགོ་དགོ་པའི་གི་ཏེ་ལྷབ་ས་འདི་ཏེ་མར་འགྱོ་ནི་མེད། ཏེ་མ་དགོ་པའི་བར་ན་ལས་ཏེ་ལེ་ཤ་ཅིག་འགྱོ་ནི་ཨིན་མས་ལགས། ཏེ་ཨིན་རུང་ཨ་ཙི་ཙི་གནད་ཁག་ཆེ་མནོ་སྟེ་གི་སྦེ་ཏེ་དེ་སྦེ་ཞུ་དཔ་ཨིན། ད་ཨ་ནི་སྦེ་འབདཝ་ད་ལུ་དཀྱིལ་འཁོར་བཞི་ནང་ཞུགས་ནས་ཟེར། གནས་སྐབས་བཞི་ཟེར། གནས་སྐབས་བཞི་འདི་ཏེ་ད་ཅི་གསུངས་དོ་བཟུམ་སྦེ་ཨིན་སྨོ་ལགས། སད་པའི་གནས་སྐབས། ཏེ་ད་བུམ་དབང་གིས་སད་པའི་གནས་སྐབས་ཀྱི་སྒྲིབ་པ་སྦྱང་། ཏེ་དགའ་བ་བཞི་གི་ནང་ལས་ཏེ་ང་བཅས་ར་ག་ཅི་ལོ་དགའ་བ་གི་ཡེ་ཤེས་འདི་རང་གི་རྒྱུད་ལུ་སྐྱེས། དེ་ལས་གསང་བ་གི་ཏེ་ག་ཅི་གི་སྦྱང་ནི་སྨོ་ཟེར་བ་ཅིན་དེ་ལས་གནས་སྐབས་བཞི་ཡི་སྒྲིབ་ཐོག་ཅིག་གསང་བ་གི་དེ་ལས་རྨི་ལམ་གྱི་གནས་སྐབས་ཀྱི་ཏེ་དེ་སྦྱང་ཕར་ཨིན་མས། ཏེ་བག་ཆགས་འདི་འབད་བ་ཅིན་དེ་སྦྱང་ནི་ཨིན་པས། དེ་ལས་རང་གི་རྒྱུད་ལུ་ག་ཅི་བླུགས་ནི་སྨོ། དེ་ལས་མཆོག་དགའ་གི་དགའ་བ་འདི་བླུགས། དེ་ལས་ཚིག་དབང་གི་ཚིག་དབང་མེན་པར་དབང་གསུམ་པ་ཤེས་རབ་ཡེ་ཤེས་ཀྱི་དབང་འདི་གིས་ཏེ་ག་ཅི་སྦྱང་ནི་སྨོ། གཉིད་སྟུག་གི་ཏེ་ད་བག་ཆགས་འདི་ཕར་སྦྱང་། དེ་ལས་ང་བཅས་ཀྱི་རྒྱུད་ལུ་དེ་ལས་དགའ་བ་བཞི་གི་ནང་ལས་ཏེ་ཁྱད་དགའ་གི་དགའ་བ་འདི་བླུགས། དེ་ལས་དབང་བཞི་པ་ཚིག་དབང་རིན་པོ་ཆེ་འདི་གིས་དེ་ལས་སྙོམས་འཇུག་གི་ཏེ་ད་བག་ཆགས་འདི་ཏེ་དེ་ཕར་སྦྱང་། སྦྱང་བྱ་འདི་སྦྱང་བྱ་གི་དྲི་མ་འདི་སྙོམས་འཇུག་གི་དྲི་མ་སྦྱང་། བླུགས་བྱ་གི་ཡེ་ཤེས་འདི་ཏེ་དགའ་བྲལ་གྱི་ཡེ་ཤེས་འདི་བླུགས། དེ་ལས་ཐོབ་བྱ་གི་འབྲས་བུ་འདི་མཐར་ཐུག་ངོ་བོ་ཉིད་སྐུ། ད་དཔེར་ན་ལུ་ཏེ་བུམ་དབང་ལས་བརྟེན་ཏེ་གི་སྦེ་ཏེ་རང་ལུས་སྐུ་རྡོ་རྗེ་སྤྲུལ་པའི་གི་སྐུ་གྲུབ་པའི་གི་སྐལ་བ་ཅན་དུ་བྱས། དེ་ལས་གསང་དབང་ལུ་བརྟེན་ཏེ་གི་སྦེ་ཏེ་ངག་ལོངས་སྤྱོད་རྫོགས་པའི་གི་ངོ་བོ་ལུ་ཏེ་ད་གསུང་རྡོ་རྗེ་ལོངས་སྤྱོད་རྫོགས་པའི་གི་སྐུ་ཐོབ་པའི་གི་སྐལ་བ་ཅན་དུ་སྐལ་བ་ཅན་དུ་བྱས་ཟེར་མི་འདི་ཏེ་ཐོབ་ཏུ་རུང་བ་བཟོ་ཡི་གི་ལོ་རྒྱུས་མ་པ་ཕྲང་ཕྲང་བུམ་དབང་འདི་བསྐུར་ཚརཝ་ཅིག་རང་ཉིད་སྐུ་རྡོ་རྗེ་སྤྲུལ་སྐུ་གི་སྤྲུལ་སྐུ་ལུ་ཐག་ཐག་ཁེམ་ཡར་ཨོ་ཊོ་མེ་ཊིག་སྦེ་འགྱོ་ཡི་གི་ལོ་རྒྱུས་མེན་པར་ཞིནམ་ན་ཨ་ནཱ་ལས་སྦེ་ལམ་སྦྱངས་ཏེ་ཏེ་སྐུ་རྡོ་རྗེ་ཐོབ་པའི་གི་སྐལ་བ་ཅན་དུ་བྱས་ཐོབ་ཏུ་རུང་བ་བཟོ་ཡི་ཟེར། ཨིན་མས། ད་ཨ་ནི་མས་ལགས། ད་དེ་ལས་ད་ང་བཅས་ར་ཏེ་བུམ་དབང་ཟེར་མི་ནང་ལུ་ཡང་ཏེ་ད་ཕར་དབྱེ་སྟེ་འགྱོ་དགོ་ལས་ཏེ་ལེ་ཤ་ཏེ་བུམ་དབང་ལུ་ང་བཅས་ར་ཏེ་རྒྱལ་བ་རིགས་ལྔ་ཡི་གི་དབང་དེའི་གུ་ལུ་རྡོ་རྗེ་སློབ་དཔོན་གྱི་དབང་ཟེར་ཏེ་ད་དབང་རྣམ་པ་དྲུག་ལ་སོགས་པ་དེ་སྦེ་ཐོན་འོང་ལགས། ད་དེ་ཚུ་ཀུན་མཁྱེན་རིན་པོ་ཆེ་གི་སྡོམ་གསུམ་རྒྱན་དང་ད་ཨ་ནི་འདི་ཚུ་ནང་ཕར་སོ་སོ་སྦེ་གཟིགས་ན་མ་གཏོགས་ཅིག་པོ་ད་ལྟོ་ནཱ་མདོར་བསྡུས་ཅིག་གིས་མ་གསུངམ་ལས་བརྟེན་ཏེ་གི་སྦེ་ཆ་མཉམ་དེ་ནང་ལུ་ཏེ་བཤད་དགོ་པ་ཅིག་བཤད་མི་ཚར་ལགས། ཏེ་གནས་སྐབས་བཞི་ཡི་སྒྲིབ་གཏོར་བྱས་ཟེར། དགའ་བཞིའི་ཡེ་ཤེས་བསླུས་པ་ལས་ཟེརཝ་ལས་ཏེ་དགའ་བཞིའི་ཡེ་ཤེས་དེ་ཨ་ནི་མས། དགའ་བ་བཞིའི་ཡེ་ཤེས་ད་ཅི་ང་ཞུ་དོ་བཟུམ་སྦེ་སྨོ་ལགས། ཏེ་དགའ་བ་བཞིའི་གི་ཡེ་ཤེས་བསླུས་པ་ལས་བརྟེན་ཏེ་གི་སྦེ་ཏེ་ལྷག་པའི་གི་དག་བྱེད་ཅིག་ཏེ་མ་པ་ལས་ལོགས་སུ་མིན་ནུག། ད་ངོ་མ་འདི་ང་བཅས་དག་དགོ་མི་འདི་གི་སྒྲིབ་པ་དེ་ཨ་ནི་ཨིན་གསུངམ་མས་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ད་ཨིན་ས་ཅིག་རུང་ཏེ་དེ་ཡང་ལམ་སྦྱང་མངོན་དུ་གྱུར་ཏེ་གི་སྦེ་འབད་ནི་མ་གཏོགས་ཅིག་དེ་མཐར་ཐུག་གི་སྐད་ཆ་མེན་པ། ད་དུང་གནས་སྐབས་ཐ་སྙད་འོན་ཀྱང་མ་བརྟགས་ཉམས་དགའ་ཡི། ཀུན་རྫོབ་ཙམ་དུ་བདག་གིས་ནི་ཟེར་གསུངས་དོ་བཟུམ་སྦེ་ཏེ་མ་བརྟགས་ཉམས་དགའ་ཡི་གི་ཏེ་དབང་དུ་བཏང་སྟེ་གི་འབད་བ་ཅིན་ཏེ་འོན་ཀྱང་ཏེ་ད་དུང་མ་བརྟགས་མ་དཔྱད་པ་ཀུན་རྫོབ་ཀྱི་ངོ་ན་འབད་བ་ཅིན་དེ་ལས་ཡུམ་ལྔ་བསྡུས་ཏེ་གི་སྦེ་བྱིན་གྱིས་བརླབ་དགོ་ཟེར། ཡུམ་ལྔ་པོ་དེ་ག་ཅི་སྨོ། ནམ་མཁའི་ཁམས་ཀྱི་རང་བཞིན་དབྱིངས་ཕྱུག་མ་ཨིན་མས། དེ་ལས་ནམ་མཁའ་ཏེ་ད་འབྱུང་བ་ལྔ་ཡི་གི་ནང་ལས་ཏེ་ནམ་མཁའ་དེ་གཅིག་ནམ་མཁའ་བརྩི་དགོ་པས། ཏེ་ནམ་མཁའི་ཁམས་ཀྱི་རང་བཞིན་དེ་ཏེ་ཡུམ་དབྱིངས་ཕྱུག་མ། ཏེ་ས་ཁམས་ཀྱི་རང་བཞིན་སངས་རྒྱས་སྤྱན་མ། ད་དེའི་གི་ངོ་བོ་སླབ་པས་མས་གོ་བ། དེ་ལས་ཆུ་ཁམས་ཀྱི་ངོ་བོ་དེ་རྡོ་རྗེ་མཱ་མ་ཀི། མེ་ཁམས་ཀྱི་ངོ་བོ་དེ་རྡོ་རྗེ་གོས་དཀར་མོ། རླུང་ཁམས་ཀྱི་ངོ་བོ་དེ་དམ་ཚིག་སྒྲོལ་མ་ཟེརཝ་ད་ལུ་རྒྱལ་བ་རིགས་ལྔ་ཡི་ཡུམ་ལྔ་ཨིན་མས་ཨིན་མས། ད་ཨ་ནི་བསྡུས་ཏེ་གི་སྦེ་ཏེ་ཡུམ་ལྔ་བསྡུས་ནས་ཟེར། ད་ཨ་ནི་འབྱུང་བ་བཞིའི་གི་སྒོ་ནས་ཏེ་བྱིན་གྱིས་བརླབ་དགོ་པའི་ལོ་རྒྱུས་མས། ད་ལྟོ་དེ་ནང་ལུ་ཏེ་ང་བཅས་ར་དཔེར་ན་ལུ་བུམ་ཆུ་གིས་ཕར་བུམ་པ་ཅིག་བུམ་པ་ནང་གི་ཆུ་ཅིག་ཕར་ཏེ་ང་བཅས་ཀྱིས་ཏེ་ཆབ་འདྲེན་ཟེར་བའི་སྐབས་དེ་ལུ་ཏེ་བུམ་པ་ནང་གི་ཆུ་དེ་གཏོརཝ་ད་ལུ་བྱིན་གྱིས་བརླབ་པའི་གི་ཏེ་ཚུལ་སྦེ་དེ་སྦེ་མཐོང་སྟེ་སྡོདཔ་མས། ཏེ་བུམ་པ་ནང་གི་ཆུ་དེ་ཡུམ་ལྔ་བསྡུས་བསྡུས་པའི་ང་བཅས་ཀྱིས་ད་ཝ་ཏེ་བུམ་པ་ནང་ལུ་ས་ཆུ་མེ་རླུང་ཏེ་ནམ་མཁའ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དེ་ཆ་མཉམ་ར་ཏེ་ད་འདྲ་མིན་ཕྲ་རབ་རྡུལ་རྫས་བརྒྱད་ཟེར་གསུངས་དོ་བཟུམ་སྦེ་དངོས་པོ་གི་རྡུལ་ཕྲ་རབ་ཕྲ་ཡི་ཕྲ་བ་ཆུང་ཀུ་ཅིག་ནང་ལུ་ཡང་ཏེ་ད་འདྲ་མ་བརྩིས་པ་གི་འདྲ་མ་བརྩིས་པ་བཞག་པ་ཅིན་ཏེ་རྡུལ་རྫས་བརྒྱད་དེ་ཏེ་ས་ཆུ་མེ་རླུང་འབྱུང་བ་བཞི་གཟུགས་དྲི་རོ་རེག་བཞི་པོ་དེ་ཏེ་མ་པ་ལས་ར་ཏེ་དེ་ནང་ལུ་ཚང་སྟེ་འོང་དགོ། ཨ་ནི་སྦེ་འབད་ནི་དེ་གིས་ད་ལྟོ་བུམ་པ་ནང་གི་ཆུ་དེ་ཏེ་ཆུ་ཤས་ཆེ་བའི་ཆ་ལས་ང་བཅས་ཀྱི་རྣམ་པ་ལུ་ཆུ་སྦེ་མཐོང་སྟེ་མ་གཏོགས་ཅིག་པོ་དེ་ནང་ལུ་ཡུམ་ལྔ་ཆ་མཉམ་ར་ཚང་ཟེར་ཞུ་ནི། ཆུ་རྡུལ་ནང་ལུ་ཡང་ད་རུང་ས་ཡི་གི་རྡུལ་ཆུ་ཡི་རྡུལ་མེ་ཡི་རྡུལ་རླུང་རྡུལ་དེ་ལས་ནམ་མཁའ་གི་རྡུལ། ནམ་མཁའ་ཟེར་མི་དེ་ཏེ་བུམ་པ་ནང་ལུ་ཏེ་ཆུ་དེ་གིས་ཏེ་ཕར་དང་ཚུར་ཤོང་མི་གི་བྱ་བ་བྱེད་མི་དེ་ཆ་མཉམ་ནམ་མཁའ་དེ་གིས་ཨིན། ད་ཨ་ནི་སྦེ་འབད་ནི་དེ་གིས་ཏེ་ཡུམ་ལྔ་བསྡུས་ནས་བྱིན་བརླབས་པས་ཟེར། ད་ཨ་ནི་ང་བཅས་ར་གསང་རབ་སྔོན་གྱི་དཔེ་ཆ་ད་གསང་མ་འདྲཝ་ལེ་ཤ་འདུག། གསང་རབ་འདི་ཚུ་ནང་བཤད་པའི་གི་སྐབས་ལུ་ཏེ་ད་ང་བཅས་ར་སྨན་གྱི་ད་ལྟོ་གྲུབ་དབང་རིན་པོ་ཆེ་གིས་ཏེ་སྨན་གྱི་རྒྱུད་ཀྱི་བཤད་པ་འདི་ཚུ་ནང་དྲངས་ཏེ་གི་སྦེ་བཞག་ནུག་སྨོ་ལགས། ད་ཨ་ནི་འདི་ཚུ་བཤད་པའི་གི་སྐབས་འདི་ལུ་དེ་ལས་ཏེ་གནམ་མེད་ས་མེད་ཀྱི་བཤད་པ་ཕར་ཏེ་རྒྱ་ཆེཝ་སྦེ་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་དེ་གི་བཅུད་ཚུ་བསྡུས་ཏེ་གི་སྦེ་ཏེ་ང་བཅས་ཀུན་མཁྱེན་རིན་པོ་ཆེ་གིས་ད་དཔེ་བརྟག་པ་མཐའ་བཟུང་བཟུམ་ཅིག་སྦེ་བཤད་པས་སྨ་རེ། ཏེ་གསང་བཏང་རིམ་ནང་ལུ་ད་དང་པ་ར་ག་ཅི་ལོ་གཡུས་ཅིག་ཆགས། ཏེ་དེ་འདི་དེ་གཡུས་འདི་ཆ་མཉམ་ར་སྨན་ལུ་འགྱུར། དེ་ནང་ལུ་གྲོང་ཁྱེར་ཆགས། གྲོང་ཁྱེར་འདི་བཏང་ན་བསྡུ་བ་སྦེ་འབད་བ་ཅིན་ཏེ་མི་ཚེ་གཅིག་གསང་བཏང་མི་སྡོད་མས་ཏེ་སྨོ་ཤིག་ལགས། ཏེ་དེ་ཕར་གསང་རབ་བཤད་པའི་སྐབས་ཀྱི་ལོ་རྒྱུས་བཟུམ་ཅིག་སྦེ་ད་ཨ་ནི་སྦེ་བཤད་དེ་འོང་མི་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཡུལ་ཞིག་ཆགས་པ་སྨན་གྱི་ཡུལ། གྲོང་ཞིག་ཆགས་པ་བཏང་ན་འདུག་ཟེར་མི་ཟེར། ད་དང་པ་ར་གཡུས་ཅིག་ཆགས། ཏེ་ང་བཅས་ཀྱིས་ཏེ་དམིགས་པ་གིས་ཕར་བསལ་ཏེ་འགྱོ་དགོ་པའི་ལོ་རྒྱུས་མས་པ་ལགས། ཏེ་དེ་ཆ་མཉམ་ར་གཡུས་དེ་སྨན་གྱི་རང་བཞིན་སྦེ། དེ་ལས་དེ་ནང་ལུ་གྲོང་ཁྱེར་ཅིག་ཆགས། གྲོང་ཁྱེར་ཅིག་ཆགས་མི་དེ་བཏང་ན་འདུག་གི་རང་བཞིན། དེ་ལས་གྲོང་ཁྱེར་དེ་གི་སྦུག་ལུ་རི་ཅིག་ཆགས། རི་དེ་སྨན་གྱི་རི་སྦེ། ད་ཨ་ནི་སྨན་གྱི་རི་དེ་གུ་ལུ་ཏེ་འཆི་མེད་བདུད་རྩི་གི་སྙིང་པོ་བསང་གི་རིགས་སུ་གྱུར་པ་དག་བྱེད་ཀྱི་རིགས་ཆ་མཉམ་དེ་ནང་ལུ་འཁྲུངས་ཏེ་གི་སྦེ་ཏེ་དེ་དག་གྲིབ་སེལ་བསང་སུ་བྱས་ཟེར། ཏེ་དེ་དག་དྲི་མ་སེལ་ཡི་གི་བསང་སུ་བྱེད་དགོ་གསུངམ་མས་ཨིན་མས། ཏེ་ང་བཅས་ནཱ་ལས་མར་འོག་ལས་དྲི་མ་འདི་ཚུ་ག་ཅི་སེལ་དགོཔ་ཨིན་ན། ཏེ་མི་གཙང་ཟས་སུ་ཟོས་པ་བསང་ལོ། མི་གཙང་གོས་སུ་གྱོན་པ་བསང་ལོ། དམ་གྲིབ་བཙོག་གྲིབ་ཤི་གྲིབ་བསང་ལོ། བག་གྲིབ་ཡུལ་གྲིབ་མཛེ་གྲིབ་བསང་ལོ། ཐབ་ཤོར་གཞོབ་ཤོར་སྣོད་ཤོར་བསང་ལོ། ཉམས་གྲིབ་སྐྱོན་རྣམས་ཐམས་ཅད་ཟེར་མི་ད་ཨ་ནི་ཏེ་ད་གྲིབ་སེལ་གྱི་བསང་ཟེར་གྱི་གྲིབ་འདི་ད་ཨ་ནི་ཚུ་བརྩི་དགོ་ཟེར་ཞུ་ནི་ལགས། ད་ཨ་ནི་ད་དེ་ལྟར་གྲིབ་སེལ་བསང་སུ་བྱས་ཟེརཝ་ལས་ད་ཨ་ནི་ད་ལྟོ་ཏེ་འཆི་མེད་བདུད་རྩི་གི་སྙིང་པོ་འཁྲུངས་པའི་གི་ཏེ་བསང་འདི་ད་ལྟོ་དམིགས་པ་འདི་ད་ང་བཅས་ར་ཏེ་ནཱ་དཔེ་འདི་ནང་ཡོད་མི་བསང་འདི་ར་བསྐྱེད་དགོ་ལགས། ཨ་ནི་བསང་འདི་ནང་ལུ་ཆ་མཉམ་ཨ་ནི་ཚངམ་སྦེ་ད་ཨ་ནི་སྦེ་འབད་འབད་ཞིནམ་ལས་ཏེ་དེ་ལྟར་གྲིབ་སེལ་བསང་སུ་བྱས། ད་ཨ་ནི་བསང་རྫས་འདི་མར་བཏབ་པའི་སྒོ་ལས་དེ་ལས་ཏེ་ག་ཅི་ལོ་ཏེ་ཨ་ནི་དྲི་འདི་ད་ཨ་ནི་ལས་ག་ཅི་སྨོ་ཟེར་བ་ཅིན་ང་བཅས་ར་བསང་འདི་ཏེ་རི་བོ་དགེ་བཤེས་ཚུ་གིས་སླབ་ནི་འདུག་ལགས། བསང་འདི་ཧེ་མ་ཡར་ཏེ་མགུ་ལས་མར་སངས་རྒྱས་རྐང་གཉིས་གཙོ་བོ་བདེན་པའི་ཆོས་ཟེར་མི་འདི་ཨིན་ཅི་མིན་ཅི་ཏེ་དེ་གུ་ལུ་ཏེ་དེ་སྦེ་འབད་མི་དགོ། དེ་མ་རནམ་ཅིག་ལས་ཏེ་མཆོད་བཤམ་འདི་ཚུ་གིས་ཕར་རྒྱབ་གཏོད་ཅི། དེ་ལས་ཏེ་སངས་རྒྱས་རྐང་གཉིས་ཀྱི་ཨ་ནི་རོལམོ་འདི་འགོ་བཙུགས་ཅི། དེ་ལས་ཏེ་ཕྲང་ཕྲང་ཨ་ནཱ་ལས་ཏེ་ད་བསང་དང་གསེར་སྐྱེམས་དང་གཏོར་མ་དང་ད་ཆབ་འདི་ཚུ་ར་ད་འདི་ཚུ་འདྲེན་བཞག་པའི་ཤུལ་ལས་དེ་ལས་བསང་འདི་འཐུ་བར་འགྱོ་དགོ་ཟེར། བསང་འདི་འཐུ་བར་འགྱོ་བའི་ཤུལ་ལས་ད་ཨ་ནཱ་མར་ཏེ་ང་བཅས་ར་བསང་འདི་ཕར་དཀྱིལ་འཁོར་བཞི་ཡི་ནང་བཞུགས་ནས་གནས་སྐབས་བཞིའི་སྒྲིབ་གཏོར་བྱས་སོང་ལས་བསང་འདི་ཕར་བླུགས་ཚར་བའི་བླུགས་དགོ་ཟེར་མས། ཏེ་དེ་ལས་སངས་རྒྱས་རྐང་གཉིས་གཙོ་བོ་འདི་མཇུག་བསྡུ་བསྡུ་ར་དེ་སྦེ་ར་སྒུག་སྡོད། ཏེ་ལ་ལུ་ཅིག་གིས་ཆབ་འདི་ར་གི་དཀྱིལ་འཁོར་བཞི་ཡི་ནང་བཞུགས་ནས་ཟེར་མི་འདི་གུ་ཆབ་འདྲེནམ་མས་ཟེར། ཏེ་ཨ་ནི་ལས་ཆབ་འདྲེན་བསང་རྫས་འདི་འབག་ཕར་མ་ལྷོདཔ་ལས་ཚིག་འདི་རྫོགས་འབད་ཞིནམ་ལས་ཏེ་ནཱ་ཚིག་དང་འཁྲིལ་ཏེ་གིས་ལ་ལུ་ཅིག་ཏེ་དྲག་པས་ནཱ་བསང་ཕུད་གདོང་གུ་ཡོད་མི་ཚུ་ལ་ལུ་ཅིག་ཏེ་མཆོད་བཤམས་ཡར་ཁྱིམ་ཐོག་གསུམ་ཚུ་གི་ཐོག་ཁར་བསང་ཡར་ལས་མར་བཏང་མར་སྒོ་ཁ་ལས་མར་བབས་འགྱོ་དགོཔ་ད་ཏེ་བསང་མར་བབས་མ་ལྷོདཔ་ལས་རོགས་ཡར་བསང་གི་ཚིག་ཆ་མཉམ་རྫོགས་ནུག་སྨོ་ཤིག། ད་ཨ་ནི་ཧེ་མ་ལས་ར་ཏེ་བསང་གི་བཀང་ནི་གི་གཙོ་བོ་རནམ་མ་རནམ་ཅིག་ལས་ཏེ་མཆོད་བཤམས་འདི་གི་བུམ་པ་འདི་དང་ཆབ་འདྲེན་ནི་གི་རིགས་འདི་ཚུ་ཀྲིག་ཀྲི་སྦེ་བཞག་ཞིནམ་ལས་ཏེ་བསང་གི་བཀང་ནི་འདི་ཚང་འགོ་བཙུགསཔ་ཅིག་ཚང་ཏེ་ཆབ་འདྲེན་འདི་ཚུ་སྨན་རཀ་འདི་ཚུ་འདྲེན་ནི་ཨིན་རུང་འདྲེན་ཞིནམ་ལས་བསང་འདི་འཐུ་འབག་རབ་འདི་ར་བྱུང་པ་ཅིན་ཏེ་ཚིག་འདི་ཨ་ནི་གི་དཀྱིལ་འཁོར་བཞིའི་ནང་བཞུགས་ནས་ཟེར་མི་འདི་གུ་ལས་ཏེ་བསང་བླུགས་ཚུགསཔ་སྦེ་བླུགས་དགོ་ཟེར། ཨ་ནཱ་ལས་ཏེ་མི་འདི་ནང་ལུ་བསང་འདི་བཏབ་བཏབ་པ་ཅིན་